ཕྱི་གི་གཙུག་ལག་ཁང་ཡང་གྲུབ། དེ་ལས་ནང་ཁོངས་ནང་གི་ཏེ་རྟེན་གསུམ་སྤྱི་དང་ལྷག་པར་དུ་ཏེ་ད་དངུལ་འབུམ་མཆོད་རྟེན་ཆེན་མོ་ཡང་གྲུབ་སྦེ་སྦེ་ཏེ་དེ་ཚུ་ཡང་ཏེ་ཁོང་ར་རིན་པོ་ཆེ་རྣམ་པ་གཉིས་ཀྱིས་སྦེ་ཏེ་རབ་གནས་རྒྱས་ཤིང་རྒྱས་པ་སྦེ་ཏེ་ད་བདེ་མཆོག་སྡོམ་འབྱུང་གི་རྒྱུད་ལས་ཏེ་སྟོན་མོ་དང་ནི་ཡོན་འབུལ་ཡོད། སྐྱེ་བོ་ཚིམ་ཞིང་རྒྱས་པར་བྱ་ཟེར་གསུངས་དོ་བཟུམ་སྦེ་ཏེ་དེ་ཚུ་སྦེ་ཏེ་ད་མཐའ་རྟེན་དེ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་ཏེ་ལྕམ་དྲལ་དང་བཅས་པ་བཀའ་སྲུང་ཆོས་སྐྱོང་འདི་ཚུ་ལུ་གཏང་རག་རྒྱ་ཆེན་པོ་ཏེ་གནང་། དེ་གིས་མ་ཚད་པར་ཏེ་ད་ལཱ་འབད་མི་གི་ཏེ་རུང་ཨ་ནི་སྤྲོས་བཟོཔ་འདི་ཚུ་ལུ་ཡང་ཏེ་གསོལ་རས་གནང་སྦྱིན་ཏེ་ད་འདི་ཚུ་ཏེ་ད་ཐ་ན་གཞན་འདི་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་ལུ་ཏེ་སྐུ་གསུང་ཐུགས་ཀྱི་རྟེན་ཙམ་ཅིག་མ་གཏོགས་ཅིག་པོ་གཞན་ཁོ་རའི་གི་མཆོད་ཆ་ལས་འགོ་བཙུགས་ཏེ་གི་སྦེ་ད་ཨ་ནི་གི་གླ་ཆ་སྦེ་སྤྲོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་སྦེ་འབད་འབད་འབད་ཏེ་ལོག་ཤུལ་ཤུལ་ཏེ་གླ་ཆ་འདི་ཚུ་ཡང་མ་བཏུབ་བཏུབ་སྦེ་གནང་སྦེ་ཏེ་ཤུལ་ལས་ཏེ་བཟོ་བོ་འདི་ཚུ་ཡང་དད་པ་སྐྱེས། ཨ་ནི་གི་སྤྲོས་བཟོཔ་འདི་ཚུ་ཡང་དེ་ལས་ཏེ་ཁོང་གིས་སྦེ་སྦྱིན་བདག་འབད་དེ་དཔལ་འབྲུག་པ་རིན་པོ་ཆེ་ལུ་ཚེ་དབང་ཅིག་གསོལཝ་བཏབ། ད་ཨ་ནི་ཚེ་དབང་འདི་ཞུ་ཚརཝ་ད་ལུ་ཏེ་མཆོད་ཆས་ཀྱི་རིགས་གནང་མི་འདི་ཚུ་ལོག་སྟེ་ར་ཏེ་ཡར་བླ་མ་རིན་པོ་ཆེ་ཁོ་ར་ལུ་ཏེ་དེ་སྦེ་ཕུལ་བའི་གི་ལོ་རྒྱུས་འདུག། ད་ཨ་ནི་ད་ང་བཅས་ར་ལྕགས་རི་གདན་ས་ལྕགས་རི་རྡོ་རྗེ་གདན་ལུ་ཕྱི་གི་གཙུག་ལག་ཁང་ནང་གི་དངུལ་འབུམ་མཆོད་རྟེན་ལ་སོགས་པ་བཞེངས་ཚར་ལས་འགོ་བཙུགས་ཏེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་སྔར་དང་མ་འདྲ་བའི་གི་ལོ་ལེགས་པ་བཀྲ་ཤིས་པ་ས་གཞི་བྱིན་ཆགས་པ་ད་ཨ་ནི་བཟུམ་སྦེ་ཏེ་བྱུང་མི་གི་ལོ་རྒྱུས་འདི་ཚུ་ཏེ་རྣམ་ཐར་ནང་ལུ་ཏེ་རྒྱས་ཤིང་རྒྱས་པ་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་སྦེ་ཏེ་རིམ་པ་བཞིན་དུ་སྦེ་དེ་གིས་མི་དོ་ལགས། ཏེ་ད་འོ་ཁོང་ཨ་ནི་བལ་པོ་གི་ད་སྤྲོས་བཟོཔ་འདི་ཚུ་གནམ་མེད་ས་མེད་ཀྱི་བཟོ་ཏེ་ལག་རྩལ་ཡོད་ནི་འདི་གིས་དེ་ལས་ཏེ་ག་ཅི་ལོ་ད་རེས་ནངས་པ་ཨ་ནི་ཁམས་གསུམ་ག་ཅི་ལོ་རང་བྱུང་ཁརྶ་པཱ་ཎི་བཞུགས་སའི་གི་ཏེ་ཨ་ནི་མཆོད་རྟེན་འདི་ལགས། དཔལ་རེག་པ་མེད་པའི་མཆོད་རྟེན་ཟེར་མི་རང་བྱུང་ཁརྶ་པཱ་ཎི་བཞུགས་སའི་གི་གནས་མཆོད་རྟེན་འདི་ཏེ་ད་གནམ་མེད་ས་མེད་ཀྱི་གསེར་ཞུན་མ་གི་ཕོ་བྲང་གསེར་ལྗང་དུ་ཨིན་ཟེར་མས་པ། དེ་གུ་ལུ་ཏེ་ད་ང་བཅས་ར་ཕྲ་ཚོམ་གསེར་ག་ཅི་ལོ་གཡུ་དང་བྱུ་རུ་མུ་ཏིག་འདི་ཚུ་གི་ཕྲ་ཚོམ་བཏབ་གསར་དུ་བཞེངས། དེ་ལས་ཡབ་བསྟན་པའི་ཉི་མའི་གི་སྐུ་འདྲ་འདི་དང་ཏེ་ཨ་ནི་རང་བྱུང་ཁརྶ་པཱ་ཎི་འདི་གཉིས་ཆ་ར་ཏེ་ཨ་ནི་སྐུ་གདུང་མཆོད་རྟེན་གྱི་དེ་ནང་ལུ་གཅིག་ཁར་སྦེ་ཏེ་བཞག། ཉིནམ་ཨ་རྟག་ར་ཏེ་ད་སྐུ་གདུང་མཆོད་རྟེན་གྱི་རྩ་བ་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་ཡབ་བསྟན་པའི་ཉི་མ་རྗེས་སུ་དྲན་པའི་གི་ཏེ་རྣམ་ཐར་ཡར་ལས་མར་ཞབས་བརྟན་གསོལ་འདེབས་འདི་ཚུ་ག་དེ་དྲག་དྲག་བསགས། ད་ཨ་ནི་གི་མཇུག་ལུ་ཁོ་ར་གིས་མར་ལས་རྗེ་བཙུན་ཁྱོད་ཀྱི་རྣམ་པར་ཐར་པ་ལ། མཐའ་མི་མངའ་ཡང་ཆ་ཙམ་བསྟོད་པའི་མཐུས། མགོན་པོ་ཁྱོད་དང་ནམ་ཡང་མི་འབྲལ་ཞིང་། ཁྱོད་གསུང་བདུད་རྩིའི་རྒྱུན་གྱིས་འཚོ་བར་ཤོག་ཟེར། བདག་ཀྱང་འདི་ནས་བྱང་ཆུབ་སྙིང་པོའི་བར། སྐྱེ་བ་ཀུན་ཏུ་བླ་མའི་ལམ་སྟོན་ཞིང་། འགྲོ་རྣམས་འཁོར་བའི་རྒྱ་མཚོ་ཆེན་པོ་ལས། སྒྲོལ་བའི་དེད་དཔོན་ཉིད་དུ་གྱུར་ཅིག་གུ་ཟེར་མི་གི་ཏེ་ད་སྨོན་ལམ་དང་འབྲེལ་ཏེ་གི་སྦེ་ཏེ་ཉིན་ཞག་ལྟ་བུ་བཞིན་དུ་ལྟ་བུ་ན་བུ་ཏེ་སྐུ་ཕྱག་བརྒྱ་ཕྲག་བརྒྱ་ཕྲག་སྦེ་གནང་། ངལ་བ་མེད་པར་ད་ཨ་ནི་སྦེ་ཐུགས་དམ་ལུ་བརྩོན་མི་གི་ལོ་རྒྱུས་ཨིན་མས་ལགས། ཏེ་དེ་ལས་སྦེ་ཏེ་ད་ཡར་ལྕགས་རི་ལུ་ཏེ་ད་ཕྱི་གི་གཙུག་ལག་ཁང་ད་རྟེན་དང་བརྟེན་པ་བཅས་པ་སྦེ་གྲུབ་པའི་ངང་ལས་ད་ཨ་ནཱ་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཏེ་ཆོས་ཞུ་བར་འོང་མི་ཉིནམ་གཅིག་བ་ཉིནམ་གཅིག་མང་མི་སྦེ་འོང་། ད་ཨ་ནཱ་ལུ་ཏེ་ང་བཅས་ར་དགེ་སློང་སྒོམ་ཆེན་ཨ་ནི་འདི་ཚུ་ཆ་མཉམ་ར་སླ་བསྲེ་སྟེ་གི་སྦེ་ཏེ་ཡོད་དོ་མས། ཏེ་ཨ་ནཱ་ལས་ད་བསྟན་པའི་གི་རྩ་བ་ཟེར་མི་འདི་ང་བཅས་ར་དགེ་འདུན་གྱི་སྡེ་ཨིན། ད་དེ་ནང་ལུ་ཏེ་དགེ་འདུན་གྱི་སྡེ་ཏེ་ང་བཅས་རབ་བྱུང་གི་སྡེ་གཙང་མ་ཅིག་བཙུགས་ནི་གི་ཏེ་ཐུགས་བཞེད་གནང་སྟེ་གི་སྦེ་ཏེ་སྤྱི་ལོ་འབད་བ་ཅིན་1621 དང་12 ཀྱི་ནང་ན་ལས་མར་ལུ་ཏེ་ད་གནམ་ལོ་འབད་བ་ཅིན་ལྕགས་བྱ་རྫོགས་ཁམས་ཅིག་ཁར་འཁྲིལ། མེ་ཁྱི་གནམ་ལོ་གསར་དུ་ཚེས་པའི་གི་དུས་དང་འཁྲིལ་ཏེ་གི་དང་པ་ར་ཏེ་བཙུན་པ་ཏེ་ང་བཅས་ར་དགེ་སློང་གི་སྡེ་ལགས། ཏེ་30 འབད་མི་ཅིག་ཏེ་བཙུགས་ཏེ་གི་གནང་ནུག་མས་ལགས། ཏེ་དགེ་འདུན་སྡེ་པའི་གི་སྡེ་གསར་དུ་བཙུགས། ཏེ་དེ་ནང་གི་ད་མཁན་པོ་དང་པ་འདི་ང་བཅས་ར་མཁས་གྲུབ་ལྷ་དབང་བློ་གྲོས་བཟུམ་ཅིག་ཨིན་ལགས། ད་ཨ་ནི་སྦེ་ཏེ་ད་སྡོམ་པ་གི་རིགས་ཚུ་ག་ཡང་ཁོ་གིས་གནང་། དེ་ཁར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་དགེ་ཚུལ་དང་དགེ་སློང་གི་སྡོམ་པ་མ་བཞེས་ཟེར་ཞུ་ནི། སྔགས་པ་སྦེ་བཞུགས་ཏེ་ཡོད་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ལས་ད་ཨ་ནི་ལུ་ཏེ་སྐུ་དྲུང་དང་པ་འདི་པད་དཀར་འབྱུང་གནས་ཨིན་མས་ཨིན་མས། ཏེ་ག་ཅི་ལོ་དབུ་མཛད་འདི་འབྲུག་རྣམ་རྒྱལ་ཨིན་མས། ཏེ་སྐུ་དྲུང་འདི་པད་དཀར་འབྱུང་གནས་ཨིན་མས། ཏེ་ཕྱག་མཛོད་འདི་བསྟན་འཛིན་འབྲུག་རྒྱལ་ཟེར་མི་འདི། ད་ཨ་ནི་འདི་ཚུ་བཀོད་དེ་གི་སྦེ་ཏེ་དགེ་འདུན་གྱི་སྡེ་ཏེ་ཨ་ནཱ་ལུ་བཙུགས་བཙུགསཔ་ཨིན་མས། ད་ཨ་ནཱ་ལུ་ཏེ་དབང་ཆོག་གི་རིམ་པ་སློབ་སྦྱོང་གི་རིམ་པ་འདི་ཚུ་ཏེ་ཆ་མཉམ་ར་འགོ་འདྲེན་འདི་གཙོ་བོ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་འཐབ། ཏེ་ཁོ་ར་ཐུགས་མ་ཧོམ་པའི་སྐབས་འདི་ལུ་ཏེ་ཡོངས་འཛིན་རིན་པོ་ཆེ་ལྷ་དབང་བློ་གྲོས་ཀྱི་ལུ་གནང་བ་ཞུ་སྟེ་གི་སྦེ་ཏེ་དབང་ཆོག་བཀའ་ཆོས་ཀྱི་རིམ་པ་འདི་ཚུ་རྒྱུན་མ་ཆད་པར་གནང་། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་སངས་རྒྱས་ཀྱི་བསྟན་པའི་གི་གཞི་མ་འཕགས་པའི་དགེ་འདུན་གྱི་སྡེ་དང་པ་འདི་ཏེ་ལྕགས་རི་རྡོ་རྗེ་གདན་ཏེ་བདུད་འདུལ་ཕོ་བྲང་ཆོས་ཀྱི་དབྱིངས་དགོན་པ་ལུ་ཏེ་དེ་སྦེ་བཙུགས་གནང་ནུག་ཟེར་ཞུ་ནི། ད་ཨ་ནི་སྦེ་ཏེ་ད་ནང་འཁོད་ནང་འབད་ས་ཅིག་རུང་ཏེ་ང་བཅས་ར་དགེ་འདུན་ཕྱི་ལྟར་དུ་འབད་བ་ཅིན་འདུལ་བ་ཟེར། ནང་ལྟར་དུ་འབད་བ་ཅིན་གསང་བ་ཟེར། གསང་སྔགས་ཟེརཝ་ད་ལུ་ཏེ་དང་ཕུ་འབད་བ་ཅིན་ཏེ་ང་བཅས་ཀྱི་རབ་བྱུང་གི་ཆས་འདི་ཚུ་ཡང་ཏེ་ནང་འཁོད་ནང་ལུ་སྨད་གཡོགས་དཀརཔོ་འདི་ཚུ་བཞེས་དགོ་མི་འདི་ནང་གསང་སྔགས་མཚོན་པའི་གི་བརྡ། ཕྱིའི་རབ་བྱུང་ལུ་ཏེ་ང་བཅས་ར་སྟོད་གཞུང་ཤམ་ཐབས་འདི་ཚུ་བཞེས་པའི་གི་འདི་ཚུ་ཡང་ད་ཨ་ནི་གི་སྐབས་ལས་བཙུགས། ཏེ་དེ་ནང་ལུ་ཏེ་ཆོས་སྤྱོད་རྣལ་འབྱོར་གྱི་རིམ་པ་འདི་ཚུ་ཏེ་སྔ་ཐུན་དགོང་ཐུན་འདི་ཚུ་དང་འདི་ཚུ་ཡང་ཏེ་ད་དགེ་འདུན་གྱི་བཅའ་ཡིག་འདི་ཚུ་དཔལ་འབྲུག་པ་རིན་པོ་ཆེ་གི་བཅའ་ཡིག་ཆེན་མོ་ཟེར་མི་འདི་ཧེ་མ་ཡར་བོད་ལུ་ཏེ་ད་ཅོག་གྲྭ་གྲྭ་ཚང་ཏེ་ད་བཙུགས་པའི་གི་སྐབས་ཀྱི་ཏེ་བཅའ་ཡིག་ཅིག་མཛད་མཛདཔ་ཨིན་མས་པ། ཨ་ནི་གུ་ར་གཞི་བཞག། དེ་ལས་འབད་ཏེ་ཨ་ནི་འདི་ཚུ་ལག་ལེན་འཐབ། ད་ཨ་ནི་སྒང་ལུ་ཏེ་ད་དགེ་འདུན་ངོ་མ་འདི་ཚུ་ཏེ་ད་གྲྭ་ཚང་གི་ནང་འཁོད་ནང་བཞུགས་ནི། ཏེ་དགེ་སློང་མེན་མི་གི་སྒོམ་ཆེན་དང་ཨ་ནི་འདི་ཚུ་ཕར་གཙུག་ལག་ཁང་གི་ཕྱི་ཁར་སྡོད་དགོ་པས། ད་ཨ་ནི་སྦེ་ཏེ་བཟོ་བཟོཝ་ཨིན་མས་ལགས། སྒྲིག་གཞི་འདི་ཚུ་ཡང་ཨ་ནི་ལས་གསརཔ་བཙུགས། ཧེ་མ་གཞན་ག་ར་ཏེ་སླ་བསྲེ་སྟེ་གི་སྦེ་ཏེ་ཨ་ནི་སྦེ་ཨིན་དོ་མས། ད་ཨ་ནི་སྦེ་ཏེ་ལོག་ཤུལ་ཤུལ་ལས་ཏེ་མར་ང་བཅས་ར་ཏེ་ཚེ་སེམས་རྟོགས་ཁ་གི་རྫོང་བཞེངསམ་ད་ལུ་དེ་ལས་ཏེ་མར་འབད་དགོ་ལས་ད་རུང་སོ་སོ་སྦེ་དེ་ལས་ཏེ་ད་ང་བཅས་དགེ་སློང་གི་སྡེ་ཟེར་མི་འདི་ཏེ་སོ་སོ་སྦེ་ར་ཏེ་གཅིག་འདི་མཛད་ནི་གི་ཐུགས་བཞེད་གནངམ་ད་ལུ་ཏེ་ཨ་ཙི་ཙི་དེ་ནང་ལུ་སྟབས་མ་བདེ་བར་ཏེ་གཞན་མ་པ་ར་སོ་སོ་བཟོ་ནི་འབདཝ་ད་ལུ་ཏེ་སྔགས་གྲྭ་ཏེ་ང་བཅས་འབད་བ་ཅིན་སྨོ། དེ་ལས་ང་བཅས་ར་ཕར་འདུལ་བ་གི་སྡེ་ད་ཨ་ནི་བོད་ལུ་འབད་བ་ཅིན་ཏེ་ད་གོས་དཀར་ལྕང་ལོ་གི་སྡེ་དང་རབ་བྱུང་ངུར་སྨྲིག་གི་སྡེ་ཟེར་འདུག་པ། ད་ཨ་ནི་བཙུགས་ནི་གི་ཐུགས་བཞེད་འདི་གནང་ཡི་ཟེར་མི་ཨིན་རུང་ལོག་ཤུལ་ཤུལ་ལས་ཨ་ཙི་ཙི་སེམས་རྟོགས་ཁ་རྫོང་བཞེངས་ཨ་ནི་འབད་དགོ་ལས་ཏེ་འགྱོ་མ་ཐུབ་པར་ཏེ་ལོག་ང་བཅས་ཀྱི་ཏེ་རབ་བྱུང་གི་སྡེ་རྐྱངམ་ཅིག་སྦེ་ར་ད་ཨ་ནི་སྦེ་བཞེངས་བཞེངསམ་ཨིན་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ང་བཅས་ར་ཏེ་ཡོངས་འཛིན་རིན་པོ་ཆེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་འབྲུག་ལུ་བྱོན་ཞིནམ་ལས་ཚུར་ཏེ་ལྟ་བུ་ན་བུ་ཏེ་ང་བཅས་ཁོང་ར་ཡར་ལྕགས་རི་ལུ་ཏེ་དཔལ་འབྲུག་པ་རིན་པོ་ཆེ་དང་གཅིག་ཁར་ཏེ་ད་ང་བཅས་ར་ལྟ་བུ་ན་བུ་གསུང་གྲོས་འདི་ཚུ་གནང་། ཏེ་ད་ཐུགས་ག་ནི་བ་མཐུན་སྦེ་ཏེ་སྨོ་ཤིག། ཏེ་བཞུགས་སའི་ས་གནས་ཏེ་གཅིག་ཁར་སྦེ་འབད་ནི་འདི་གིས་ཏེ་དེ་ལས་ཏེ་ལྟ་བུ་ན་བུ་ཏེ་ཧེ་མ་ཡབ་བསྟན་པའི་ཉི་མ་དང་ཏེ་ཡོངས་འཛིན་གཞན་འདི་ཚུ་ལས་མ་གསུངས་མི་གི་མ་གསན་མི་ཡར་ལས་མར་ང་བཅས་ཀྱི་བཀའ་བརྒྱུད་པའི་གི་ཏེ་དབང་ལུང་ཁྲིད་གསུམ་གྱི་རིམ་པ་འདི་ཚུ་ཡང་ཏེ་ཆ་ཚང་ཏེ་ད་ཨ་ནི་སྦེ་གསན་སྦེ་ཏེ་བཞུགས་པའི་གི་ཞོར་ཁ་ལུ་དེ་ལས་ཏེ་ཚར་གཅིག་འབདཝ་ད་ལུ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ཡར་ལས་མར་ཞབས་བརྟན་ཅིག་ཏེ་བརྩམས་ཏེ་གི་སྦེ་ཏེ་ཞབས་བརྟན་ཅིག་བརྩམས་ཏེ་གི་སྦེ་ཏེ་དེ་ལས་ཡོངས་འཛིན་རིན་པོ་ཆེ་གིས་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཀྱི་སྐོར་ལས་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་གསུངས་གསུངསམ་ཨིན་པས་ལགས། ཞབས་དྲུང་ད་དཔལ་འབྲུག་པ་རིན་པོ་ཆེ་ལུ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཏེ་གསང་གསུམ་མི་ཟད་རྒྱན་གྱི་སྒྱུ་འཕྲུལ་གྱི་རོལ་པ་འདི་བསམ་གྱིས་མི་ཁྱབ་པ་ཅིག་ཨིན་ཟེར། ཏེ་སྤྲུལ་པ་ལེ་ཤ་བྱུང་ཟེར། ད་ཨ་ནི་སྦེ་འབད་ནི་འདི་གིས་ཏེ་སེམས་ཅན་རེ་རེ་གི་གདོང་ཁ་ལུ་ཏེ་སྤྲུལ་པ་རེ་རེ་ཏེ་བྱུང་ཟེར། ཏེ་ས་ལ་གནས་པའི་བྱང་ཆུབ་སེམས་དཔའ་ཨིན་མས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་གདུང་བརྒྱུད་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ད་གཙང་པ་རྒྱ་རས་ཀྱི་སྐུ་ཡི་གི་སྤྲུལ་པ་སྦེ། ཏེ་འབྲུག་ཆེན་དཔག་བསམ་དབང་པོ་འདི་གསུང་གི་སྤྲུལ་པ་སྦེ། ད་ཐུགས་ཀྱི་སྤྲུལ་པ་ཅིག་ཏེ་ངོས་འཛིན་འབད་དགོ་ནི་མས་ཟེར། ད་ཨ་ནི་སྦེ་ཏེ་འབདཝ་ད་ལུ་ཏེ་ཨ་ནཱ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ང་ཀུན་མཁྱེན་པད་དཀར་ད་གཙང་པ་རྒྱ་རས་ཟེར་རུང་ཀུན་མཁྱེན་པད་དཀར་ཨིན་མས་སྨོ། ཏེ་ཀུན་མཁྱེན་པད་དཀར་གྱི་སྐུ་ཡི་གི་སྤྲུལ་སྐུ་ཡང་ང་ར་ཨིན། གསུང་གི་ཡང་ང་ར་ཨིན། ཐུགས་ཀྱི་ཡང་ང་ར་ཨིན་ཟེར། ཏེ་ཨ་ནི་ཞབས་བརྟན་ཅིག་བརྩམས་ཕུལ་ཕུལཝ་ཨིན་མས་པ། ཏེ་དེ་བཞེངས་མ་བཏུབ་པས་ཟེར་མས། དེ་ལས་ཨ་ནི་སྦེ་ཏེ་འབད་འབད་འབད་ཏེ་ད་ཡུན་མ་རིངམ་ཅིག་ཁར་ལུ་ཏེ་ད་ང་བཅས་ཀྱི་ཡོངས་འཛིན་རིན་པོ་ཆེ་ལྷ་དབང་བློ་གྲོས་འཇམ་དཀར་གྱི་བསྙེན་པ་ཅིག་གནང་སྦེ་ཞག་བདུན་ཕྲག་གཅིག་དེ་ཅིག་གསུམ་དང་དྲོ་པ་འབདཝ་ད་ལུ་ཏེ་ད་ཁོ་རའི་གི་ཐུགས་དམ་འོད་གསལ་གྱི་གཟིགས་སྣང་ཅིག་ལུ་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་སྐུ་དངོས་སུ་བྱོན་ཏེ་གི་སྦེ་ཏེ་ཡོངས་འཛིན་ལྷ་དབང་བློ་གྲོས་ལུ་ཏེ་དུས་འཁོར་གྱི་རྩིས་ཀྱི་དཔེ་ཆ་ག་ར་བསྣམས་བྱོན་ཏེ་གི་སྦེ་ཁྱོད་ཀྱིས་ཨ་ནི་ཏེ་དུས་འཁོར་གྱི་རྩིས་ཀྱི་སྐོར་ལས་རྩིས་གཞི་རྣམ་དག་ཅིག་སྒྲིག་དགོ་པས་ཟེར། ལོ་ཚིགས་འདི་ཚུ་ཆ་མཉམ་ལེགས་ཤོམ་སྦེ་སྒྲིག་སྨ་རེ་ཟེར་གསུངས་སྦེ། ཏེ་དེ་ལས་ཨ་ནི་སྦེ་གསུངས་ཚརཝ་ད་ལུ་ཏེ་ད་རྗེ་རྒོད་ཚང་པ་བྱོན་ཏེ་གི་སྦེ་དུས་ཀྱི་འཁོར་ལོ་གི་རྩིས་གཞི་འདི་ཏེ་ཁྱོད་ཀྱིས་ལེགས་ཤོམ་སྦེ་སྒྲིག་པ་ཅིན་ད་ཨ་ནི་པར་བཏབ་ནི་གི་སྦྱིན་བདག་འདི་ང་ར་གིས་ཕྱག་ཞུ་གེ་ཟེར། ཏེ་མནལ་ལམ་ཨ་ནེམ་ཅིག་བྱུང་ཡི་ཟེར་མས། ཝེ་ད་འདི་ག་ཅི་གི་རྟགས་མཚན་ཨིན་ན་མནོ། ཏེ་ཐུགས་རྗེ་གནང་སྟེ་བཞུགས་བཞུགས་པའི་བར་ན་ཁོ་ར་ཨ་ནི་མནལ་ལམ་གཟིགས་པའི་ཚེ་དྲོ་པ་ར་ཏེ་དྲོ་པ་ཉིམ་ཤརཝ་ཅིག་ཏེ་དཔལ་འབྲུག་པ་རིན་པོ་ཆེ་དང་ཏེ་དབུ་མཛད་བསྟན་འཛིན་འབྲུག་རྒྱལ་དཔོན་གཡོག་གཉིས་ཡར་བྱོན་ཏེ་ཟེར་མས། ཡོངས་འཛིན་རིན་པོ་ཆེ་བཞུགས་ས་ལུ་བྱོན། ཏེ་དང་པ་ར་དཔལ་འབྲུག་པ་རིན་པོ་ཆེ་གིས་ཏེ་རྩིས་ཀྱི་ཕྱག་དཔེ་འདི་ཚུ་ཡང་ག་ར་བསྣམས་བྱོན་ནུག་ཟེར་མས། དེ་ལས་ད་ནཱ་ཡོངས་འཛིན་རིན་པོ་ཆེ་འབད་ས་ང་བཅས་ད་རིས་ནཱ་བཅར་དགོ་མི་འདི་ཏེ་ང་ནི་ཏེ་ད་ནཱ་ཏེ་ད་རྟེན་ནི་བཞེངས་ནི་དེ་བཟུམ་སྦེ་ང་རའི་གི་ཏེ་ཐུགས་དམ་གྱི་བཟླས་བརྗོད་ཀྱི་རིམ་པ་ཏེ་ལཱ་གི་བྱ་བ་འདི་ཚུ་ད་ཆོས་སྲིད་ལུགས་གཉིས་ཀྱི་བྱ་བ་བཙུགས་དགོཔ་ད་ལུ་ཏེ་དུས་ཚོད་མ་པ་ལས་མི་ཐོབ་པས་ཟེར། ད་ཨ་ནི་ད་ཡོངས་འཛིན་རིན་པོ་ཆེ་གི་ཁ་ཐུག་ལས་ཏེ་དུས་འཁོར་གྱི་རྩིས་གཞི་འདི་ཚུ་ག་དེ་དྲག་དྲག་ང་བཅས་ཀྱི་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་ད་རྩིས་ཀྱི་གཞུང་འདི་ཏེ་ཡར་བུ་སྟོན་རིན་པོ་ཆེ་ལས་མར་བརྒྱུད་པའི་གི་ད་ཨ་ནི་རྩིས་འདི་ད་ར་ང་བཅས་འབད་བ་ཅིན་རྩིས་ཀྱི་གཞུང་ཅིག་ཨིན་མས། ཏེ་ད་སྒྲིག་དགོ་པས་ཟེར། ཏེ་ཨ་ནི་སྦེ་ཡར་ཡོངས་འཛིན་ལྷ་དབང་བློ་གྲོས་ལུ་ཨ་ནི་སྦེ་ཞུཝ་ད་ལུ་ཏེ་མཛད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུཝ་ད་ལུ་ད་ཨ་ནི་ལས་ཏེ་སྡེ་སྲིད་དབུ་མཛད་ཀྱིས་ཞུཝ་མས་ཟེར་མས། ད་ག་དེམ་ཅིག་སྦེ་ཏེ་ཡོངས་འཛིན་རིན་པོ་ཆེ་གིས་ད་རྩིས་གཞི་གི་ད་རྩིས་ཀྱི་གཞུང་འདི་ཚུ་ཏེ་ད་དེ་སྦེ་མཛད་དེ་འོང་པ་ཅིན་ཏེ་ད་ གནམ་མེད་ས་མེད་བཀའ་དྲིན་ཆེ། ཏེ་པར་བཏབ་ནི་དང་ཨ་ནི་ཚུ་གི་སྦྱིན་བདག་འདི་ཏེ་ང་ར་གིས་འབད་འོང་། ང་ར་གིས་ཕྱག་ཞུ་ནི་ཨིན་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ད་ཨ་ནི་ལུ་མཁས་གྲུབ་ལྷ་དབང་བློ་གྲོས་དེ་ལས་ཁོ་རའི་གི་མནལ་ལམ་ནང་ལུ་ཏེ་ཀུན་མཁྱེན་རིན་པོ་ཆེ་ཨ་ནི་སྦེ་བྱོན་བྱོནམ་སྦེ་གནམ་མེད་ས་མེད་ཐུགས་མཉེས། ད་ཨ་ནི་ལས་ཏེ་ཕྱག་ཐལ་མོ་སྦྱར། ཝའི་ཟེར་ང་ད་ཚུན་ཚོད་ནང་འཁོད་ལུ་ཏེ་ང་གིས་དཔལ་འབྲུག་པ་རིན་པོ་ཆེ་ཁྱོད་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདུང་བརྒྱུད་ངོ་མ་ཨིན་མི་གི་དད་གུས་མ་གཏོགས་ཅིག་པོ་ཐམས་ཅད་མཁྱེན་པ་པདྨ་དཀར་པོའི་གི་སྐུ་ཡི་ཡང་སྲིད་ཨིན་ན་མེན་ན་འདི་ང་ལུ་ཡང་དོགས་པ་ཡོད་ཟེར་ཨིན་མས། ཉིནམ་ད་རིས་ལས་འབད་བ་ཅིན་ཁྱོད་ཏེ་ད་ཐེ་ཚོམ་ག་ནི་ཡང་མེད། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་རྣམ་སྤྲུལ་ངོ་མ་འདི་ཁྱོད་ར་ར་ཨིན་མས་ཟེར། ད་འབདན་ཁྱོད་མེན་མནོ་ཡི་གི་དོགས་པ་ཟེར་མི་འདི་སྤུ་རྩེ་ཙམ་ཅིག་ར་མེད་སྨ་རེ། ཨིན་ཐེ་ཚོམ་ཆ་མཉམ་ར་ཆོད་ཅི་ཟེར། ད་རིས་ཁྱེད་གཉིས་ནཱ་ཨ་ནི་སྦེ་བྱོན་མི་འདི་ལུ་བཀའ་དྲིན་ཆེ་ཟེར། ཏེ་ཐུགས་ཀྱི་ཉམས་སྣང་ལུ་བྱུང་མི་ཚུ་འདི་ཚུ་ཡང་གསུངས་ཞིནམ་ལས་དེ་ལས་ཏེ་ད་དེ་ལས་ཏེ་སྡེ་སྲིད་དབུ་མཛད་ལུ་ཡང་ཏེ་ཡོངས་འཛིན་རིན་པོ་ཆེ་གིས་གསུངས་གསུངསམ་ཨིན་མས། ཏེ་ད་སྡེ་སྲིད་དབུ་མཛད་ཁྱོད་ར་ཡང་ཏེ་ང་གིས་མ་འབད་ཟེར། ཁྱོད་རྗེ་གི་མཚམས་པའི་གི་སྤྲུལ་པ་ཨིན་པས་ཟེར་ཨིན་མས། ད་ཨ་ནཱ་ལས་འབད་ཏེ་དེ་ལས་ཏེ་ཡོངས་འཛིན་རིན་པོ་ཆེ་གིས་ཏེ་ཨ་ནཱ་ལས་ཏེ་ཀུན་མཁྱེན་རིན་པོ་ཆེ་ལས་མར་གི་ཕྱག་ལས་མར་བརྒྱུད་བརྒྱུད་པའི་ནོར་བུ་བསམ་འཕེལ་ཅིག་ཡོད་པས་ཟེར་མས། ཁོ་གི་ཕྱག་ལུ། ད་ཨ་ནི་དེ་ལས་ཏེ་ད་རིས་ལས་ཏེ་ཐེ་ཚོམ་ག་ནི་ཡང་མིན་ནུག། ང་ར་གི་རྩ་བའི་བླ་མའི་ཡང་སྲིད་ངོ་མ་འདི་ད་འབྲུག་པ་གདུང་བརྒྱུད་རིན་པོ་ཆེ་ཁྱོད་ར་ར་ཨིན་མས་ཟེར། དེ་ལས་ཏེ་ཕྲང་ཕྲང་ར་ཏེ་འབུལ་བ་བསྒྲིགས། ཏེ་ད་ཀུན་མཁྱེན་ཆེན་པོ་གི་ཕྱག་ལས་ཏེ་བརྒྱུད་པའི་གི་ཡིད་བཞིན་ནོར་བུ་བསམ་འཕེལ་གྱིས་གཙོས་པའི་གི་འབུལ་བ་ལེ་ཚན་བསྒྲིགས། དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་སྤྲུལ་སྐུ་གི་བདག་རྐྱེན་ཞབས་བརྟན་སྐལ་བཟང་བསྟན་པ་སྟོང་གི་སྤྱི་གཟུགས་འཛིན། སྤྱན་རས་གཟིགས་དབང་ཐུགས་རྗེ་གར་བསྒྱུར་བ་ལ་སོགས་པའི་གི་ད་བླ་མའི་སྐུ་རྟེན་ནང་ཡོདཔ་སྨོ། དེ་ཚུ་ཞུ་ཡོདཔ་སྨོ་ཤིག་གུ་ལགས་མ། ད་ཨ་ནི་འདི་ཚུ་ཏེ་ད་འཕྲོ་མཐུད་དེ་གི་མེན་ན་ར་མ། ཧེ་མ་ཞབས་བརྟན་ཤོ་ལོ་ཀ་གཅིག་གིས་མེན་པར་ཨ་ནཱ་ལས་མར་སྦེ་འཕྲོ་མཐུད་དེ་གི་སྦེ་ཏེ་ཤོ་ལོ་ཀ་ལྔ་དེ་ཅིག་ཏེ་བརྩམས་ཕུལ་ལོ་རྒྱུས་མས་ལགས། ད་ཨ་ནི་གུ་ལུ་ལོག་ཤུལ་ཤུལ་ལས་ཏེ་མཁས་གྲུབ་ལྷ་དབང་བློ་གྲོས་ཁོ་ར་གིས་ཏེ་འགྲེལ་པ་ཡང་རང་འགྲེལ་འདི་ཚུ་ཡང་རྩོམ་འབདཝ་ད་ལུ་ད་ཨ་ནི་ང་བཅས་ར་གི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་འཁྲུལ་མེད་ཨིན་པའི་གི་ཏེ་ད་རྒྱུ་མཚན་ངོ་མ་ཅིག་ད་ཨ་ནི་མཁས་གྲུབ་ལྷ་དབང་བློ་གྲོས་ཀྱི་ཏེ་ག་ཅི་ལོ་མནལ་ལམ་འོད་གསལ་དང་དེ་དང་འབྲེལ་ཏེ་གི་སྦེ་ཁོ་ར་གིས་བརྩམས་བརྩམས་ཕུལ་ཕུལ་གྱི་ཞབས་བརྟན་ཁོ་གི་རང་འགྲེལ་འདི་ཚུ་མས་པ། ད་རང་འགྲེལ་འདི་ཚུ་ང་བཅས་ཀྱིས་མཇལ་མ་མཇལ། ད་ཡུལ་གྱི་དཔེ་ཉམས་སུ་མེད་ན་ཡང་མ་ཤེས། མང་ཤོས་ཅིག་ཏེ་ང་བཅས་ར་ང་བཅས་འབྲུག་གི་ཨ་ནི་དཔེ་ཆ་དང་ཕུ་གི་ཏེ་རྩ་ཆེན་འདི་ཚུ་ཏེ་ལ་ལུ་ཅིག་རྫོང་གཞི་མེ་ཤི་ཤོར་བའི་སྐབས་སུ་ལུ་མེ་ལུ་མེ་ནང་ཤོར། ལ་ལུ་ཅིག་ལྷ་ཁང་ཉམས་ཆག་ཤོར་ཏེ་གི་སྦེ་འཛག། ཨ་ཙི་རེ་ཡོད་མི་འདི་ཚུ་ལོག་ཤུལ་ཤུལ་ལས་ཨ་ནི་ང་བཅས་ཀྱི་ཨ་ནཱ་ཏེ་སློབ་དཔོན་རྡོ་རྗེ་རྒྱལ་མཚན་གྱིས་གསུངས་དེས་པ་སྨོ་ལགས། ཏེ་ཧེ་མ་འབྲས་ལྗོངས་ལས་ཡང་འབྲས་ལྗོངས་ག་ལོ་ཨ་ནི་གི་དཔེ་ཆ་ང་བཅས་ཀྱི་འབྲུག་པའི་དཔེ་ཆ་ཆ་མཉམ་བསྡུ་འབག་མར་འབྲས་ལྗོངས་ལུ་བསྐྱལ། མར་ཁོ་རའི་གི་ཁྱིམ་ག་ཡང་མེད་ཅི་དཔེ་ཆ་ཆ་མཉམ་མེད་ཅི་ང་བཅས་ནཱ་མ་ཐོབ་པར་ང་བཅས་ཀྱི་ཡིག་ཆ་མ་ཧེ་མཛོད་ཅིག་ཏེ་ཁོ་གིས་མར་ད་ཨ་ནི་གི་སྐབས་ལུ་མེ་བཏང་ད་ཡི་ཟེར། ཏེ་མར་ང་བཅས་ར་ནཱ་རྒྱལ་ཡོངས་དཔེ་མཛོད་ནང་ཕྱག་ལཱ་གནང་མི་སློབ་དཔོན་ཨོ་རྒྱན་བསྟན་འཛིན་ཟེར་མི་ཅིག་ཡོད་ལགས། ཁོ་གིས་ང་ལུ་དེ་སྦེ་གསུངས་ཏེ། ཁོ་ཧེ་མ་མར་འབྲས་ལྗོངས་ལུ་དཔེ་ཆ་ལྟ་སྡོད་འབདཝ་ད་ལུ་ཨ་ནི་འབྲས་ལྗོངས་འདི་གི་ཁྱིམ་ནང་ལུ་ལྷོད་ཅི་ཟེར་མས་པ། ང་བཅས་འབྲུག་པའི་གི་དཔེ་ཆ་ཁྱིམ་ནང་ལྟེམ་ལྟེ་འདུག་ལོ་ཁོ་འབད་ས། ཏེ་ལོག་ཤུལ་ཤུལ་ནཱ་ང་བཅས་གཞུང་གི་ནང་ལེན་ནི་འབདཝ་ད་ལུ་ཁོ་གིས་གནམ་མེད་ས་མེད་ཏི་རུ་དགོ་པས་སླབ། ཏི་རུ་འདི་གཞུང་གིས་བྱིན་མ་ཚུགས་ཅིག་བར་ན་ཁོ་ཁོ་གི་ཁྱིམ་ཆ་མཉམ་མེ་འཚིག་དཔེ་ཆ་ལྷག་འཕྲོ་ར་མེད་པར་མེ་བཏང་བཏང་མི་ལོ་རྒྱུས་མས་ལགས། ད་ཨ་ནི་འདི་ཚུ་ཡང་ཕྱོགས་གཅིག་གི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་སེམས་སྐྱོ་སི་སི་དང་ཏེ་ཕངས་སི་སི་གི་གནས་ཚུལ་ཨིན་མས་པ་ལགས། ད་ཨ་ནི་སྦེ་ཏེ་རིན་པོ་ཆེ་ལྷ་དབང་བློ་གྲོས་ཁོ་ར་གིས་ཏེ་ད་ཕུལ་མི་གི་ནོར་བུ་འདི་ད་ལྟོ་ཡང་ང་བཅས་ར་ཕར་སྤུ་ན་ཁ་ལུ་ཏེ་མགོན་དབང་སྒྲུབ་མཆོད་ཀྱི་སྐབས་ལུ་ལྷོ་རྒྱལ་པོའི་གི་མཆོད་རྫས་ཀྱི་ཁ་ཐུག་ལུ་བསྐྱལ་ནི་ཡོད་ཟེར་མས་པ་ལགས། ད་ང་བཅས་ཀྱིས་འདི་མཇལ་མ་མཇལ། ཏེ་ག་ར་ཨ་ནི་བཟུམ་ཙང་ཙང་མས། མ་མཇལཝ་མ་མཐོངམ་ཙང་ཙང་། ད་ཨ་ནི་སྦེ་འབད་ནི་འདི་གིས་ཏེ་ནཱ་རྣམ་ཐར་འདི་ཚུ་དེ་ལས་ཏེ་ཕུལཝ་ད་ལཱ་ཁག་འདུག། ད་ཨ་ནི་ལས་སྦེ་འགོ་བཙུགས་ཏེ་ཏེ་མཁས་གྲུབ་ལྷ་དབང་བློ་གྲོས་ལུ་ཏེ་ཐུགས་ལུ་དོགས་པ་ག་ནི་ཡང་མེད། ད་ཁོ་རའི་གི་རྩ་བའི་བླ་མའི་བཀའ་བཟུམ་ཅིག་ཨིན་མནོ་སྟེ་གིས་ཏེ་ཨ་ནི་ང་བཅས་ཀྱི་མཁས་གྲུབ་ལྷ་དབང་བློ་གྲོས་ཀྱི་ཏེ་རྩིས་ཀྱི་ཡིག་ཆ་འདི་ཚུ་ཏེ་ཡང་དཔྱད་རིག་སྦེ་མཛད་མཛདཔ་མས་པ་ལགས། མཁས་གྲུབ་ལྷ་དབང་བློ་གྲོས་ཀྱིས་ད་ཀུན་མཁྱེན་གྱི་དགོངས་པ་གསལ་བའི་གི་བདུད་འདུལ་ཐུན་མོང་གི་རྩིས་གཞི་འགྲེལ་བཤད་དང་བཅས་པ། དུས་ཀྱི་འཁོར་ལོ་གི་འཆད་ཐབས་ཀྱི་ཟིན་བྲིས་གསལ་བའི་མེ་ལོང་། དེ་བཟུམ་སྦེ་ང་བཅས་ར་བསྟན་བཅོས་འདོད་འབྱུང་གཏེར་བུམ་ལོ། བདུད་འདུལ་ཐུན་མོང་གི་བདུད་རྩི་གཏད་ཆོག་དཔྱོད་ལྡན་རིག་པ་ལོ། བར་དོ་གི་ཆོས་བཤད་སྐུ་གསུམ་རང་གྲོལ་ལོ། ཞལ་འདོན་གནང་ནི་གི་རྒྱུན་བཤགས་ཟེར་ལེ་ཤ་ཅིག་ར་ཏེ་ཡར་གདན་ས་ལྕགས་རི་ལུ་ཏེ་བཞུགས་བཞུགས་པ་ར་བརྩམས་གནང་ནུག། ཏེ་ཨ་ནི་སྦེ་མཛད་མཛདཔ་ཨིན་པས་ལགས། ད་ཨ་ནི་བདུད་འདུལ་ཐུན་མོང་གི་རྩིས་གཞི་འདི་གུ་གཞི་བཞག་སྟེ་གིས་ད་རེས་ནངས་པ་ང་བཅས་ར་ཏེ་ར་ཨ་ནི་མཁས་གྲུབ་ལྷ་དབང་བློ་གྲོས་ལས་མར་སྦེ་ང་བཅས་ཀྱི་སྤུངས་ཐིམ་གྲྭ་ཚང་ལྟེ་བ། དེ་བཟུམ་སྦེ་རབ་སྡེ་ཁག་འདི་ཚུ་ནང་ལུ་ཕར་བརྒྱུད་དེ་འོང་སྟེ་གིས་འབདཝ་ད་ལུ་ད་ལྟོ་ཡང་ང་བཅས་ཨ་ནི་གི་ཧེ་མ་གི་འདི་ཏེ་རྩིས་འདི་མ་འཇམ་པར་འབྲུག་ལུགས་ཀྱི་རྩིས་ཟེར་མི་འདི་ཏེ་ག་དང་ཡང་མ་འདྲཝ་ཅིག། ཏེ་ང་བཅས་ར་འདས་གཟའ་རྩིས་ཡི་གི་ལུགས་སྲོལ་འདི་ཚུ་ཡང་ཏེ་ང་བཅས་ནཱ་གི་གསརཔ་བཟོ་བཟོཝ་ག་ནི་ཡང་མེན། ཏེ་ཀུན་མཁྱེན་བུ་སྟོན་རིན་པོ་ཆེ་ཐམས་ཅད་མཁྱེན་པ་པདྨ་དཀར་པོ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་བཞེད་པ་ལྟར་དུ་སྦེ་ཏེ་ང་བཅས་ར་ཡར་ལས་མར་ཏེ་གཟའ་ཡི་གི་གནས་ཚུལ་འདི་ཚུ་ཏེ་རྩིས་ཏེ་འོངམ་ད་ལུ་ཏེ་ད་ཐིག་ནི་ཉི་མ་མེའི་ཁམས་ལོ་ཟེར་ཏེ་རྩིས་ཐངས་ཡོད་དོ་མས། ད་ང་བཅས་འདི་རྩིས་མ་བལྟཝ་མི་ཤེས། ཨ་ནཱ་ལས་སྦེ་ཏེ་ད་ང་བཅས་ཀྱི་འདི་འདས་གཟའ་རྩིས་ཡི་གི་ལུགས་སྲོལ་འདི་ད་ལྟོ་ཡང་མ་ཉམས་པར་ཡོད་མི་འདི་ཨ་ནི་ཨིན་རུང་ འབད་རུང་ཡང་ཏེ་ད་རྩིས་ཀྱི་སློབ་དཔོན་མཁས་པ་ད་རེས་ནངས་པ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ཕུ་གཏུགས་ས་འདི་སློབ་དཔོན་ཏེ་ད་ཨོ་རྒྱན་རྡོ་རྗེ་ཨིན། ཏེ་ཁོང་གིས་འབདཝ་ད་ལུ་ད་རུང་ཨ་ནི་འདས་གཟའ་གི་ལུགས་འདི་འཁྲུལ་བ་མེད་པའི་གནམ་མེད་ས་མེད་སྒྲུབ་བྱེད་རྣམ་དག་སྦེ་ད་དེ་ཚུ་ཁོ་ར་གིས་ཨ་ནི་རྩིས་གཞུང་འདི་ཚུ་མཛད་དེ་དེ་ནང་ལུ་ཡང་ཏེ་ད་བཀོད་དེ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ང་བཅས་ར་ཏེ་འབྲུག་པའི་གི་བསྟན་འཛིན་གཞོན་ནུ་འདི་ཚུ་གིས་མཁྱེན་དགོཔ་ཁག་ཆེ་ཟེར་ཞུ་དོ། ཏེ་ང་བཅས་ར་ཏེ་འབྲུག་པའི་གི་ཏེ་རྩིས་ལུགས་འདི་ཚུ་ཏེ་བྱུང་མི་གི་ལོ་རྒྱུས་སོ་སོ་སྦེ་ཞུ་བ་ཅིན་ལེ་ཤ་ཐོན་འོང་ལགས། ད་ཨ་ནི་ནམ་ཅིག་སྦེ་བཞག་ཞིནམ་ལས་ད་དེ་ལས་ང་བཅས་ཀྱི་གདན་ས་ལྕགས་རི་གི་བདུད་འདུལ་གྱི་ཕོ་བྲང་འདི་ཚུ་ཡང་གྲུབ། ཡོངས་འཛིན་ལྷ་དབང་བློ་གྲོས་འདི་ཚུ་ཡང་ནཱ་ལུ་གདན་འདྲེན་ཞུ་ཚར། ཏེ་དེ་ནང་ལུ་དགེ་འདུན་འདུས་པའི་གི་སྡེ་འདི་ཚུ་ཡང་བཙུགས་ཚར། དེ་ལས་དཔལ་འབྲུག་པ་རིན་པོ་ཆེ་ཁོ་ར་ཡོངས་འཛིན་ལྷ་དབང་བློ་གྲོས་ཀྱི་ཞབས་ས་ལས་ཏེ་བཀའ་ཆོས་འདི་ཚུ་ཡང་ཏེ་ཧེ་མ་མ་ཐོབ་མི་འདི་ཚུ་ཡང་ག་ར་ཐོབ་ཚར་སྦེ་སྦེ་ཏེ་ཁོ་ར་གིས་ཏེ་ག་དེ་སྦེ་ཐུགས་བཞེད་གནང་ནུག་ཟེར་བ་ཅིན་ད་ང་ཏེ་མཚམས་དམ་པོ་ཅིག་ཏེ་སྡོད་ནི་ཨིན་ཟེར། ཏེ་སྐུ་མཚམས་ལོ་གསུམ་ཕྱོགས་གསུམ་ལུ་བཞུགས་ནི་སྦེ་ཏེ་ད་དེ་སྦེ་ཐུགས་བཞེད་གནང་ནུག་ཟེར་ཞུ་ནི། ཏེ་དེ་ཁོ་རའི་གི་བཀའ་ལས་ཏེ་ད་ང་གིས་ཏེ་ད་ཧེ་མ་ཏེ་རྗེ་བཙུན་མི་ལ་རས་པ་དང་རྒྱལ་བ་ལོ་རས་པ་གིས་ཏེ་དམ་པའི་ཆོས་ཀྱི་ཆེད་དུ་ལུ་སྒྲུབ་པ་མཛད་དེ་གིས་སྦེ་དཀའཝ་སྤྱད་དོ་བཟུམ་སྦེ་ཏེ་ང་ཡང་ནཱ་ལས་ཕར་འཚོ་བ་བཅུད་ལེན་ན་བཟའ་རས་རྐྱང་ཏེ་མི་མེད་ཀྱི་ལུང་སྟོང་འགྲིམ་སྟེ་གིས་སྦེ་ཏེ་ད་འབྲུག་པའི་གི་གདུང་བརྒྱུད་འདི་ད་རེས་ག་ཏེ་བཞུགས་ཡི་ག་ག་ཏེ་བྱོན་དོ་ག་ཐ་ན་གཞན་དུ་ལུ་ཁོ་གི་མཚན་ཙམ་ཡང་གོ་ནི་མེད་པའི་གི་ལྷ་ཡི་དྲང་སྲོང་བཟུམ་ཅིག་སྦེ་བཞུགས་ནི་ཟེར། ཏེ་ད་འབྲུག་པའི་གི་ཁ་ཐུག་ལས་ཏེ་ཡང་ན་ཏེ་ང་བཅས་ར་ལུགས་གཉིས་ཀྱི་བསྟན་པ་དྲི་མ་མེད་པ་ཅིག་བཙུགས་ཏེ་གིས་སྦེ་ཏེ་སེམས་ཅན་ཐམས་ཅད་ལུ་ཕན་ཐོགས་ནི་གི་ལཱ་ཅིག་འབད་དགོ་ཟེར། དེ་གི་ནང་ཏེ་ཉིད་ལས་དང་པ་ར་ཏེ་ང་བཅས་ར་བཀའ་བརྒྱུད་འདི་འབྲུག་པའི་གི་བཀའ་བབས་ཨིན། འབྲུག་པའི་གི་བཀའ་བབས་ཨིནམ་ལས་བརྟེན་ཏེ་གིས་སྦེ་ཏེ་རང་དོན་དུ་འབྲུག་པའི་གི་རྒྱལ་མཚན་བཙུགས་ཏེ་གིས་སྦེ་ཏེ་རང་དོན་ལུ་ཐག་མ་ཆོད་པ་ཅིན་ཏེ་གཞན་དོན་གྱི་ཕྲིན་ལས་འབྱུང་ནི་ལཱ་ཁག་ཡོད་མནོ་སྟེ་གིས་སྦེ་ཏེ་ཐུགས་བཞེད་གནང་ཞིནམ་ལས་ད་ཨ་ནཱ་ལས་སྦེ་ཏེ་ལོ་གསུམ་ཕྱོགས་གསུམ་བཞུགས་ནི་གི་ཐུགས་ཐག་བཅད་དེ་གིས་སྦེ་ཏེ་ད་རུང་མར་ལྕགས་རི་བདུད་འདུལ་ཕོ་བྲང་གི་ཡར་ལྟག་ལུ་དེ་ལས་ཏེ་ད་རེས་ནངས་པ་ང་བཅས་ར་བདུད་འདུལ་ལྷ་ཁང་ཟེར་ལྕགས་རི་བདུད་འདུལ་བདུད་འདུལ་ཟེར་སླབ་མི་ནང་ལུ་ད་ཨ་ནཱ་ལུ་སྐུ་མཚམས་ཏེ་བཞུགས་ནི་སྦེ་ཐག་བཅད་ནུག། ད་ཨ་ནཱ་ལུ་ཏེ་ད་བཞུགས་པའི་གི་དུས་ཚོད་འདི་འབད་བ་ཅིན་ཏེ་ད་སྤྱི་ལོ་འབད་བ་ཅིན་1623། གནམ་ལོ་འབད་བ་ཅིན་ཆུ་ཕག། ད་ཨ་ནི་གུ་ལུ་ཟླཝ་བརྒྱད་གཉིས་བརྩེགས་ཡོད་དོ་མས། ཟླཝ་བརྒྱད་གཉིས་བརྩེགས་ཡོད་པའི་གི་ཟླཝ་བརྒྱད་ཤུལ་མ་གི་ཚེས་7ལུ་ཏེ་ཐུགས་དམ་སྒོ་བསྡམས་ཡི་ཟེར་མས། ཏེ་ཁོ་ར་དེ་གུ་ལུ་ང་བལྟ་བ་ཅིན་དགུང་ལོ་30དེ་ཅིག་བཞེས་བཞེསཔ་འོང་ནི་མས་དཔལ་འབྲུག་པ་རིན་པོ་ཆེ། ད་ཨ་ནི་གི་སྐབས་འདི་ལུ་དེ་ལས་ཏེ་ཡར་ཕྱག་ཞུ་སྟེ་གིས་སྦེ་གསོལ་དཔོན་སྦེ་འབད་མི་བྱ་བཏང་པད་དཀར་བཀྲ་ཤིས་དང་ཏེ་དེ་ལས་ཆུང་པད་དཀར། དེ་ལས་ཕར་སྒོ་ཁ་ལུ་ཏེ་ད་གཟིམ་འགག་སྦེ་སྡོད་མི་དེ་ལས་ཕ་དམ་པ་ངག་དབང་འབྲུག་རྒྱལ་དང་དེ་ལས་རྔམ་པའི་ཆོས་རྗེ་ཟེར་མི་འདི་ད་ཁོང་ཨ་ནེམ་ཅིག་ཡོད་དོ་མས་ཕྱག་ཞུ་མི། ད་ཨ་ནི་སྦེ་ད་གཙོ་བོ་འདི་རུ་ད་གསོལ་ཚོགས་འདི་ཚུ་ཀྲིག་ཀྲི་སྦེ་འབད་དྲངས་མི་འདི་ཏེ་མཁས་གྲུབ་ལྷ་དབང་བློ་གྲོས་ཀྱི་ཉེ་གནས་ཨིན། བྱ་བཏང་པད་དཀར་བཀྲ་ཤིས་མས་ལགས། ད་ཨ་ནི་འབདཝ་ད་ལུ་ཏེ་བཞེས་སྒོ་འདི་ཚུ་ཡང་ཏེ་ལྟ་བུ་ན་བུ་ག་ལས་འོང་ནི། ཏེ་དེ་ག་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་འཚོ་བ་མེ་ཏོག་གི་བཅུད་ལེན་ལུ་བརྟེན་ཏེ་གིས་སྦེ་ཏེ་ཟས་རགས་པ་གནམ་མེད་ས་མེད་མི་བཞེས་པས་ལགས། ད་ཨ་ནི་གསོལ་ཚོགས་འདི་ཚུ་ཨ་རྟག་ར་དེ་ལས་ཏེ་ད་ང་བཅས་ར་འཚོ་བ་མེ་ཏོག་གི་བཅུད་ལེན་འདི་ཚུ་ལུ་བརྟེན། དེ་ལས་བཞུགས་གདན་གཅིག་གུ་ལས་ཕར་དང་ཚུར་མ་སྤོ། ཏེ་ཉིན་མཚན་མེད་པའི་གི་བརྩོན་འགྲུས་དྲག་པོ་བསྐྱེད་དེ་གིས་སྦེ་ལོ་མཚམས་འདི་བཞུགས་པའི་སྒང་ལས་ཏེ་ང་བཅས་ར་ད་ལོ་གསུམ་ཕྱོགས་གསུམ་ཅིག་སྡོད་པའི་ཟེར་གྱི་ཏེ་མིང་ཙམ་ཅིག་སྦེ་མེན་པར་སྨོ། ཏེ་ང་བཅས་ཀྱི་རྩ་བའི་བླམ་ཞིང་གཤེགས་ཀྱིས་གསུངས་དོ་བཟུམ་སྦེ་ཏེ་ཕྱི་ནས་དམ་དམ་དགྲ་ཡི་སྒོ་བསྡམས་ནས། ནང་དུ་སེམས་ཀྱི་རྒྱལ་ཁམས་མ་གོ་བ་ཟེར། ཏེ་ད་གསུངས་དོ་བཟུམ་སྦེ་མས། ཏེ་ད་ཨ་ནི་མིང་ཙམ་ཅིག་གྲགས་པ་ཙམ་ཅིག་གི་དབང་དུ་བཏང་སྟེ་མེན་པར་བཞིན་དུ་ལོ་གསུམ་ཕྱོགས་གསུམ་ཟེར་མི་འདི་དོན་དང་ལྡན་པ་སྦེ་ཏེ་མཛད་ནི་གི་དོན་དག་ལུ་ཏེ་ད་ཐ་ན་གཞན་འདི་ལུ་བྱང་གུ་ལས་ཕར་ཏེ་ཡི་གུ་བྲིས། ཏེ་ད་སྦྱར་ཏེ་གིས་སྦེ་ཏེ་ངག་དབང་རྣམ་རྒྱལ་དྲན་པ་བསྟེན་ཅིག་ཟེར་གྱི་ཡི་གུ་འདི་ཚུ་སྦྱར། དེ་ལས་སྦེ་ཏེ་ད་ང་བཅས་ར་བླ་སྒྲུབ་འདི་ཚུ་གནང་མི་གི་སྐབས་ལུ་ཏེ་ང་བཅས་ར་ད་ཐུན་ནང་ལས་དགའ་ཤོས་འདི་བླ་སྒྲུབ་མས་སྨོ། ད་ཨ་ནི་གི་སྐབས་ལུ་ཏེ་བླ་སྒྲུབ་འདི་ཚུ་ཏེ་ཉིན་མཚན་འདྲེས་གནང་ཉིན་མཚན་ལས་ལྷག་སྟེ་གནང་། ཏེ་ཧེ་མ་ཡང་འབྲུག་ཆེན་དཔག་བསམ་དབང་པོ་གིས་བླ་སྒྲུབ་གནང་མི་སྐབས་ལུ་ཉིནམ་རེ་ཕྱག་སྟོང་ཕྲག་ལྔ་ལྔ་འཚལ་དགོ་མས་ཟེར། མ་པ་སྤྱིར་བཏང་གི་ང་བཅས་ར་ཏེ་བླ་སྒྲུབ་ཀྱི་སྐབས་ལུ་ཉིནམ་རེ་ཕྱག་སྟོང་ཕྲག་བཞི་བཞི་མས་པ་སྨོ། ད་ཕྱག་སྟོང་ཕྲག་ལྔ་ལྔ་དགོ་མས་འཚལ་དགོ་མས་ཟེར་གོ། དེ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་ལྔ་འཚལ་བ་ཅིན་ང་དྲུག་འཚལ་ནི་ཟེར། ཏེ་ཉིནམ་རེ་ཕྱག་སྟོང་ཕྲག་དྲུག་དྲུག་རེ་འཚལ། ད་ཨ་ནི་སྦེ་ཏེ་སྐུ་གཟུགས་འདི་ཚུ་ཡང་ག་སྐམ། ཏེ་ལོག་ཤུལ་ཤུལ་ལས་འབདཝ་ད་ད་ང་ད་ཨ་ནེམ་ཅིག་འབད་དགོ་མི་འདི་ཏེ་འབྲུག་པ་ཟེར་གྱི་ཚིག་འདི་སྤང་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཨ་ནེམ་ཅིག་མཛད་དགོཔ་ཨིན་ཟེར། ཏེ་ད་ང་ར་ལོ་གསུམ་ཕྱོགས་གསུམ་ནང་ལུ་སྡོད་པའི་གི་རིང་ལུ་ཏེ་ད་འབྲུག་པ་ཟེར་མི་གི་ཞེན་ཁོག་འདི་ལས་བརྟེན་ཏེ་ང་བཅས་ར་བདག་འཛིན་ཅིག་ཡོད་པ་ཅིན་ཏེ་དེ་ལས་ཨ་ཙི་ཙི་ཏེ་ལཱ་ཁག་ཡོད་ཟེར་བའི་གི་དཔེ་སྦེ་གསུངས་གསུངསམ་ཨིན་པས། ས་ར་ཧ་གིས་གསུངས་དོ་བཟུམ་སྦེ་ཏིལ་གྱི་ཤུན་པ་ཙམ་གྱི་ཟུག་རྔུས་ཀྱང་། ནམ་ཡང་སྡུག་བསྔལ་འབའ་ཞིག་སྐྱེད་པར་བྱེད་ཟེར། ཏེ་བདག་འཛིན་ཆུང་ཀུ་ཅིག་ཡོད་པ་ཅིན་དེ་དང་འཁྲིལ་འཁྲིལ་མི་གི་ཏེ་དེ་གི་ཏེ་ད་ཏེ་ཅིག་འབྲས་བུ་ཅིག་འོངམ་མས་པ་སྨོ། ད་ཨ་ནི་བཟུམ་སྦེ་ཏེ་ང་ར་འབྲུག་པ་ཟེར་གྱི་ད་ཏེ་མིང་འདི་ལུ་བརྟེན་ཏེ་གིས་སྦེ་ད་ ཏེ་ད་བཀའ་བརྒྱུད་ཀྱི་བླམ་གོངམ་འདི་ཚུ་བཟུམ་སྦེ་རྟགས་བཅུ་ཡོན་ཏན་རྫོགས་པའི་གི་ཏེ་གནམ་མེད་ས་མེད་ཀྱི་འདི་ཚུ་མ་ཐོན་ཏེ་འབད་ས་ཅིག་རུང་ཏེ་སྲོག་རྩོལ་གྱི་རྒྱུ་བ་འདི་ཚུ་ཏེ་ལས་རླུང་དབུ་མ་ལུ་ཚུད་པའི་གི་རྟགས་ནང་དུ་ནང་ལུ་ཏེ་ཨ་ནི་སྦེ་མི་ཆ་སྟེ་དོ་བཟུམ་སྦེ་ཨ་ནི་མི་སྣང་བ་རེ་བྱུང་ཡི་ཟེར་ཏེ་ལོག་ཤུལ་ཤུལ་ལུ་གསུང་ནི་འདུག་པ་ལགས། ད་ཨ་ནི་སྦེ་མཛད་པའི་ལོ་རྒྱུས་མས། ད་ཨ་ནཱ་ལུ་ཏེ་ད་སྐུ་མཚམས་ནང་ལུ་བཞུགས་པའི་གི་སྐབས་ལུ་ཏེ་ཡིད་ཐེ་ཅིག་ར་ཏེ་དལཝ་མེད་པར་དེ་ལས་ཏེ་ད་ལ་ང་བཅས་ར་དངོས་གྲུབ་ཀྱི་ཏེ་ད་བྱིན་རླབས་ཀྱི་རྩ་བ་བླ་མ། དངོས་གྲུབ་ཀྱི་རྩ་བ་ཡི་དམ། ཏེ་ཕྲིན་ལས་ཀྱི་རྩ་བ་མཁའ་འགྲོ་སྨོ། ད་ཨ་ནི་འདི་ཚུ་རྩ་གསུམ་གྱི་སྒྲུབ་པ། ཏེ་བླ་མའི་གི་སྐུ་བསྟོད་འབུམ་ཐེར། དེ་ལས་ཉེས་པ་དང་ལྟུང་བ་འདི་ཚུ་བཤགས་པའི་གི་ལྟུང་བཤགས་འབུམ་ཐེར། ཡིག་བརྒྱ་འབུམ་ཐེར། དེ་ལས་དངོས་གྲུབ་ཀྱི་རྩ་བ་ཡི་དམ་མས། ཏེ་ཡི་དམ་ཚེ་དཔག་མེད། འཇམ་དབྱངས། དེ་ལས་དྲག་དམར། གུ་རུ་ཞི་བ། འདི་ཚུ་གི་བསྙེན་སྒྲུབ་འདི་ཚུ་ཚད་ལྡན་སྦེ་གནང་། ཡི་དམ་ལྷ་སོ་སོ་གི་ཞལ་གཟིགས། ཏེ་བསྐྱེད་རིམ་དང་རྫོགས་རིམ་རྣམ་པ་གཉིས་ཀྱི་རྣལ་འབྱོར་མཐར་ཕྱིན་པ་སྦེ་ཏེ་གྲུབ་པ་ཐོབ་པའི་གི་རྟགས་མཚན་འདི་ཚུ་ཡང་བསམ་གྱིས་མི་ཁྱབ་པའི་བྱུང་བྱུངམ་མས་ལོ་རྒྱུས། ད་དེ་གི་སྐོར་ལུ་ང་བཅས་ར་མཁས་དབང་སངས་རྒྱས་རྡོ་རྗེ་གི་ཕྱག་ཆེན་དྲི་ཚིག་ཟེར་མི་ཅིག་ཡོད། ད་ཨ་ནཱ་ལུ་ཕྱག་ཆེན་གྱི་དྲི་ཚིག་ནང་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ལན་གནང་ནུག་པ། ཨ་ནི་གནང་མི་ནང་ལུ་སྐྱིལ་ཀྲུང་མ་ཞིག་ཟླ་དྲུག་རླུང་སྦྱོར་བ། ཤིན་ཏུ་རྨད་བྱུང་རྒྱུད་ལས་གསལ་བ་དང་། བྱེད་ལས་ཆོས་ལྔ་ལས་རླུང་དབུ་མར་འཛུད། མི་ལྡོག་སྐྱེ་བ་དངོས་དོན་ཁས་ལེན་ནུས། ཟེར་ཨ་ནི་འདི་ཚུ་ཁོ་རའི་གི་ད་ང་བཅས་ཀྱི་མངོན་རྟོགས་འདི་ཚུ་མས་པ་སྨོ། ཏེ་ད་ཤིན་ཏུ་རྨད་དུ་བྱུང་བའི་གི་རྒྱུད་ལས་ཏེ་ད་ང་བཅས་ར་ཏེ་གསུངས་དོ་བཟུམ་སྦེ་སྐྱིལ་ཀྲུང་མ་ཞིག་པ་ཟླ་བ་དྲུག་གི་བར་དུ་ལུ་རླུང་སྦྱོར་བ། ཤིན་ཏུ་རྨད་དུ་བྱུང་བའི་རྒྱུད་ལས་གསལ་བ་གསུངས་དོ་བཟུམ་སྦེ་ཏེ་ད་གཞན་ཡང་ཏེ་ད་བྱེད་ལས་ཆོས་ལྔ་ལས་རླུང་དབུ་མར་འཛུད་ཟེར་མི་ཚུ་ཕར་དེ་ཚུ་ཕར་རླུང་གི་ད་ཁྱད་ཆོས་བཤད་པའི་གི་ཨ་ནི་ཡོད་དོ་འོང་ནི་མས་ལགས། མི་ལྡོག་སྐྱེ་བ་དངོས་དོན་ཁས་ལེན་ནུས་ཟེར། དེ་དང་ཅོག་ར་འཐདཔ་སྦེ་རླུང་སེམས་ལུ་རང་དབང་ཐོབ་པའི་གི་ཏེ་ད་དེ་ཚུ་ཏེ་གསུངས་ནུག་པ། ཏེ་ཁོ་ར་གིས་ཁས་ལེན་གནང་ནུག་པ་སྨོ། རླུང་སེམས་ལུ་རང་དབང་ཐོབ་པ། ཏེ་རྣལ་འབྱོར་ལུ་རླུང་སེམས་ལུ་རང་དབང་ཐོབ་པའི་སྒོ་ལས་ཏེ་ང་བཅས་ར་རྫུ་འཕྲུལ་འདི་ཚུ་ཡང་སྟོན་ཚུགསཔ་སྦེ་ཨ་ནི་སྦེ་འགྱོཝ་མས་པ། སྣང་སེམས་འདྲེས་དང་མ་འདྲེས་སྤྲོས་བྲལ་ལ། མཐོང་བའི་ལམ་དུ་ངོ་བོ་སྒྲིབ་མེད་མཐོང་། དུ་མ་རོ་གཅིག་རོ་གཅིག་དུ་མ་རུ། རྟོགས་པའི་ཚེ་ན་སྟོང་པ་ཉིད་དུ་འཆར། མཉམ་རྗེས་འདྲེས་པ་སྒོམ་དུ་མེད་པ་ལ། མི་སློབ་ལམ་ཞེས་ཀུན་མཁྱེན་གསུང་ལས་བྱུང་ཟེར་མི་འདི་ཚུ་ཡང་ད་ང་བཅས་ར་བཀའ་བརྒྱུད་པའི་གི་ཏེ་རྣལ་འབྱོར་གྱི་ལམ་གྱི་རིམ་པ་རྣལ་འབྱོར་བཞི་ཨིན་མས་སྨོ། ཏེ་རྩེ་གཅིག་སྤྲོས་བྲལ་རོ་གཅིག་སྒོམ་མེད་བཞི་གི་རྟོགས་པ་འདི་ཚུ་ཡང་ཏེ་ད་ཚད་དུ་ཕྱིན་མི་གི་ལོ་རྒྱུས། ད་ཨ་ནི་འདི་ཚུ་ཏེ་ད་ཏེ་ཁོ་ར་གིས་ཏེ་གསུངས་མས་པ། ཏེ་ཁོ་ར་གིས་གསུངས་བཞག་པ་གཞན་གྱིས་བྲིས་བྲིསཝ་མེན་མས། ད་ཨ་ནི་འདི་ཚུ་ཏེ་ད་བདེན་མི་གི་རྟགས་ལུ་ཡང་ཏེ་ག་དེ་སྦེ་ཡོད་ཟེར་བ་ཅིན་སྐུ་མཚམས་གྲོལ་ཏེ་ཏེ་བྱོན་མི་སྒང་ལས་ར་ཏེ་གཞན་དང་མ་འདྲ་གི་སྐུ་ཡི་གི་གཟི་བརྗིད་དེ་བཟུམ་སྦེ་ད་ཨ་ནི་འདི་ཚུ་ཏེ་ད་ལོག་ཤུལ་ཤུལ་ལས་ད་གསུངས་ལ་མ་ལ་མ་ད་ཨ་ནི་འདི་ཚུ་ཡོད་ཟེར་མས་པ། ད་ང་བཅས་ར་ད་ཐུགས་དམ་ལུ་བཞུགས་པའི་སྐབས་ལུ་ཡང་ཏེ་ཉིན་མཚན་ཁོར་ཡུག་མེད་པར་ཏེ་ཐུགས་དམ་ལུ་བརྩོན་ཏེ་འབད་ས་ཅིག་རུང་སྐུ་ལུ་ངལ་བ་མེད་པར། ད་ང་བཅས་ར་འབད་བ་ཅིན་ཉིནམ་གཅིག་ཕྱག་སྟོང་ཕྲག་དྲུག་འཚལ་ད་པ་ཅིན་ཏེ་ད་ཧབ་ཏ་ཀ་ཀོ་ཅིག་ཡར་ལོང་མི་ཐོན་མེན་ན་ཏེ་སྨོ་ལགས། ད་ཨ་ནི་འདི་ཚུ་ལུ་ཡང་མནོ་བསམ་བཏང་དགོ་པ། ཏེ་ད་སྐུ་འཁྲུགས་པ་མེད་པར་སྤྱན་གྱི་ཐ་ན་གཞན་འདི་ལུ་སྤྱན་གསལ་ཡི་གི་ལོ་རྒྱུས་སླབ་པ་ཅིན་ཏེ་རྟ་རྔ་ཡི་བུག་པ་ཕྲ་མོ་ཚུན་ཆད་ཟེར་རྟ་ཡི་གི་མཇུག་མ་ཟེར་མི་འདི་ཕྱག་ཧིང་ག་དེམ་ཅིག་ཡོད། ཨ་ནི་གུ་ལུ་ཧོ་ཁོ་ཆུང་ཀུ་ཅིག་ཡོད་པ་ཅིན་དེ་ཚུ་ཡང་གཟིགས་ཚུགས་པས་ཟེར། ད་ཨ་ནི་ཏེ་ད་འདུ་བྱེད་ག་ར་མངོན་སུམ་དུ་གཟིགས་ཏེ་ལྷ་ཡི་མིག་གིས་མངོན་པར་ཤེས་པ་ཐོབ་པའི་གི་རྟགས་བཟུམ་ཅིག་མས་པ། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་ཏེ་ད་ཐུགས་དམ་འདི་ཚུ་ཏེ་ང་བཅས་བཟུམ་སྦེ་དགའ་ཤོས་སྐྱིད་ཤོས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གི་ག་ཅི་ལོ་ཞལ་གདམས་ནང་ལུ་གསུངས་ཏེ་ཡོད་ལགས། ཏེ་དགའ་དགའ་སྐྱིད་སྐྱིད་ཀྱི་ངང་ལས་ཏེ་མི་ཐོབ་ཟེར་མི་ཅིག་ཁོ་ར་གི་ཞལ་གདམས་ཅིག་ནང་ལུ་གསུངས་ཏེ་འདུག་པ་ལགས། ཁ་ཁ་ཅོ་ཅོ་གི་ལས་ཀ་མ་བྱས་པ། ང་ང་ལྷན་ལྷན་གྱི་ཟས་མི་ཉན་ཟེར། ངུ་བྲོ་ཡི་སྡུག་པོ་མ་བྱས་ན། དགའ་བྲོ་ཡི་སྐྱིད་པོ་མི་ཡོང་ཟེར། ཏེ་གསུངས་དོ་བཟུམ་སྦེ་ར་ད་ཨ་ནི་སྦེ་ཏེ་མཛད་དེ་གི་གནང་ནུག་ཟེར་ཞུ་ནི། ད་ཨ་ནི་སྦེ་ཏེ་ཁོང་སྒྲུབ་པ་ལུ་བཞུགས་ཏེ་འབད་ཡི་གི་ཏེ་སྐབས་འདི་ལུ་ཏེ་ད་བླམ་ཁོ་ར་ལུ་འདི་ཏེ་རྟགས་ག་ཅི་མི་བྱུང་མས་ལགས། ཏེ་བླ་མའི་གི་སྒོ་ཁར་ཏེ་ཕྱག་ཞུ་སྡོད་མི་གི་ཏེ་ད་གཡོན་ཆུང་ཡེ་ཤེས་པད་དཀར་ཟེར་མི་འདི་གིས་ད་ཨ་ནི་བྱ་བཏང་པད་དཀར་བཀྲ་ཤིས་ཀྱི་ནུ་གཅུང་འོང་ནི་མས་ང་བལྟ་བ་ཅིན། ད་ཨ་ནི་གི་སྙན་ལམ་ནང་ལུ་ཏེ་ད་ཁོ་རའི་གི་ཡར་རྩ་བའི་བླ་མ་ཏེ་རྗེ་བླ་མ་དཔལ་འབྲུག་པ་རིན་པོ་ཆེ་བཞུགས་པའི་གི་གནས་ལུ་མེ་ཏོག་དཀརཔོ་ལེ་ཤ་སྐྱེས། དེ་ལས་ཏེ་གཟིམ་སྤྱིལ་གྱི་བར་སྣང་ཟེར་ཏེ་ད་ཨ་ནི་གཟིམ་སྤྱིལ་གྱི་ཡར་གུ་ལུ་ཡར་གཟིམ་སྤྱིལ་གྱི་གུ་ལུ་ཡར་མེ་ཏོག་དཀརཔོ་ལེ་ཤ་གིས་ཏེ་ཆར་པ་སྦེ་མཐོང་ཡི་གི་རྨི་ལམ་འདི་ཚུ་ཨ་ནི་སྦེ་ཏེ་བྱུང་། ད་ཨ་ནི་འདི་ཚུ་ཡང་ཏེ་ང་བཅས་ར་རྡོ་རྗེ་སློབ་དཔོན་འདི་ཏེ་རིག་སྔགས་གྲུབ་པ་ལ་སོགས་པ་ཐོབ་པའི་གི་རྟགས་ཁྱད་པར་ཅན་སྒྲུབ་ཡུལ་ལས་བྱུང་མི་ཨིན་ཟེར། ད་ཨ་ནི་སྦེ་གསུངས་པ་དང་མཐུན་པ་སྦེ་བྱུང་ནུག་པ། ད་ཨ་ནི་སྦེ་འབད་འབད་འབད་ཏེ་ང་བཅས་ར་ད་སྐུ་མཚམས་གྲོལ་ཞིནམ་ལས་ཀྱི་ཏེ་རྟགས་འདི་ཚུ་ཏེ་ལོག་ཤུལ་ཤུལ་རིམ་པ་བཞིན་དུ་བྱུང་། ད་ཨ་ནི་ཁོ་ཐུགས་དམ་ལུ་བཞུགས་པའི་གི་སྐབས་ལུ་ཏེ་ད་ཡར་སྒོ་ཁ་གི་ཏེ་གཟིམ་དཔོན་སྦེ་བཞུགས་མི་སྨོ། ཏེ་མར་ཐབ་ཚང་འདི་མར་འོག་ཐོག་ཨིན་དོ་མས། འོག་ཐོག་ལས་ཏེ་གསོལ་ཚོགས་འདི་ཚུ་དུས་ཚོད་ཀྱི་དུས་ཚོད་གུ་ཏེ་ཀྲིག་ཀྲི་ཀྲིག་ཀྲི་སྦེ་འབད་དྲངས་མི་འདི་ཏེ་ང་བཅས་ར་གསོལ་དཔོན་པད་དཀར་བཀྲ་ཤིས་མས། བྱ་བཏང་པད་དཀར་བཀྲ་ཤིས་ཀྱིས་ཏེ་གསོལ་ཚོགས་འདི་ཚུ་ཏེ་དུས་ཚོད་གུ་ཀྲིག་ཀྲི་སྦེ་ཏེ་མར་སྒྲུབ་ཁང་གི་འོག་ལུ་གསོལ་ཐབ་སྦེ། དེ་ལས་ཏེ་མར་ལས་གསོལ་ཚོགས་འདི་ཚུདཔ་ཅིག་དུས་ཚོད་གུ་ཀྲིག་ཀྲི་སྦེ། དེ་ལས་ཏེ་ཨ་ནི་ཐགཔ་བཏགས་ཞིནམ་ལས་ཏེ་ཡར་ལས་མགུ་ཏོ་གུ་ལས་འཁོར་ལོ་བཟོ། ཏེ་ཨ་ནི་ཐགཔ་གུ་སྦེ་ཡར་འཐེན་དོ་མས། ཏེ་ཁོ་གིས་མར་ལས་སོ་སོ་འདི་ཚུདཔ་ཅིག་ཏེ་གྲིབ་ཅིག་སྲིབ་ཅིག་དེ་ལས་ཏེ་ཨ་ནི་སོ་སོ་འདི་ཚུ་ཆ་མཉམ་ད་ཨ་ནི་ང་བཅས་ར་སྒྲོམ་བཟུམ་ཅིག་ནང་བཙུགས་ཏེ་ཐགཔ་གིས་ཏེ་ཡར་ཐོག་ཁར་སྡོད་མི་ཚུ་གིས་ཏེ་ཡར་འཐེན། དྲིལ་བུ་གི་སྒྲ་དང་འཁྲིལ། ཏེ་ཡར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་དྲངས་ཚརཝ་ཅིག་ད་རུང་ཡར་ལས་མར་ཏེ་ང་བཅས་ར་ཏེ་ད་གསོལ་ཚོགས་བཞེས་བཞེས་པའི་གི་ཏེ་བཞེས་ཆ་བཞེས་ད་གསོལ་སྡེར་འདི་ཚུ་ཏེ་མར་ཨ་ནི་སྦེ་འཁོར་ལོ་གི་ཐགཔ་གིས་བཀལ་བཏང་། ཏེ་ཚར་གཅིག་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་བྱ་དང་པད་དཀར་བཀྲ་ཤིས་ཀྱི་གསོལ་ཚོགས་འདི་ཚུ་ཏེ་མ་བཏུབ་བཏུབ་སྦེ་ཧིང་སངས་ས་སྦེ་ཏེ་དུས་ཚོད་ང་བཅས་ར་ཐུན་ནང་ལུ་ཏེ་བཞེས་སྒོ་འདི་ཏེ་ད་དུས་ཚོད་གུ་མེད་པ་ཅིན་ཏེ་ཐུན་ལུ་གནམ་མེད་ས་མེད་གནོད་པ་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་དེ་ད་དུས་ཚོད་གུ་ཀྲིག་ཀྲི་གསོལ་ཚོགས་འདི་ཚུ་ཡང་ཏེ་ད་གནམ་མེད་ས་མེད་ཞིམ་ཏོང་ཏོ་སྦེ་བཟོ། ཏེ་དཔལ་འབྲུག་པ་རིན་པོ་ཆེ་ཏེ་ཐུགས་མཉེས་ཏེ་གིས་སྦེ་ཏེ་ཚར་གཅིག་འབདཝ་ད་ཡར་ལས་མར་ཏེ་ད་སམ་བྷོ་ཊ་གི་ཡི་གུ་ཟེར་སླབ་མས། ལ་ལུ་ཅིག་གིས་འབད་བ་ཅིན་ཨ་ནི་བྱང་ཤིང་གུ་བྲིས་ཏེ་གིས་ཟེར་སླབ་མས། ཏེ་ག་དེ་སྦེ་ཨ་ནི་བྱང་ཤིང་གུ་སྦེ་ཨ་ནི་སྦེ་བྲིས་ཞིནམ་ལས་ག་དེ་སྦེ་གནང་ནུག་ཟེར་བ་ཅིན་པད་དཀར་བཀྲ་ཤིས་གསོལ་ཇ་དང་གསོལཝ་ལེགས་ཤོམ་སྦེ་བྱུང་ཡི་ཟེར་ཏེ་ཡར་ལས་མར་ཨ་ནི་སྦེ་ཏེ་ཕྱག་བྲིས་ཨ་ནི་སྦེ་གནང་། ཏེ་མར་གནངམ་ད་ལུ་དེ་ལས་ཁོ་དགའ་དྲགས་ཏེ་གིས་སྦེ་དེ་ལས་ཨ་ནི་ང་བཅས་ད་རིས་ཏེ་སྐྱབས་མགོན་རིན་པོ་ཆེ་གིས་ང་ལུ་ཕྱག་ཡིག་ཨ་ནི་སྦེ་གནང་ནུག་ཟེར། ཏེ་ཡོངས་འཛིན་ལྷ་དབང་བློ་གྲོས་ལུ་གཟིགས་ཕུལ་རྐྱབ་ད་ལུ་ཡོངས་འཛིན་ལྷ་དབང་བློ་གྲོས་ཀྱིས་པ་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར། བླ་མ་མཉེས་པ་ཅིག་མཆོད་པའི་གི་རབ་ཟེར། ཏེ་རབ་ཏེ་ད་མཉེས་པ་མཆོད་པའི་རབ་ཟེར་གསུངས་མི་ཏེ་དེ་བ་ལྷག་པའི་གི་ཏེ་ཆོས་ལཱ་ཁག་སྦེ་ཏེ་སྒྲུབ་པ་ཡང་རྐྱབ་མ་དགོ་པས་ཟེར། ད་ཨ་ནི་བཟུམ་སྦེ་ཏེ་ད་གསུངས་གསུངས་མི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ད་སྐུ་མཚམས་ལོ་གསུམ་ཕྱོགས་གསུམ་ཟེར་མི་འདི་ད་ཡིད་ཐེ་ཅིག་ར་གཡེང་བ་མེད་པ་སྐད་ཅིག་མ་གཅིག་ར་གཡོ་བ་མེད་པ་ད་ཨ་ནི་སྦེ་བཞུགས། ཏེ་ད་དེ་ཚུ་ཏེ་ད་སྒྲུབ་པ་མཐར་ཕྱིན་ཏེ་གིས་སྦེ་དེ་ལས་ཏེ་སྐུ་མཚམས་ལོ་གསུམ་ཕྱོགས་གསུམ་ཏེ་ད་ཕྱི་ནང་གསང་བའི་གི་བཅད་རྒྱ་རིམ་པ་བཞིན་དུ་སྤྲོད་དགོ་པས་པ་ཏེ་སྨོ། ཏེ་ད་ལས་ཏེ་ཕྱི་ནང་གསང་བའི་གི་བཅད་རྒྱ་དེ་ཚུ་རིམ་པ་བཞིན་དུ་སྦེ་སྤྲོད། དེ་ལས་ཏེ་ད་མཐའ་རྟེན་སྦྱིན་སྲེག་རྐྱབ་ནི་སྦེ་ཏེ་ད་སྦྱིན་སྲེག་གི་རྡོར་ལེགས་ཅིག། དེ་ལས་ཏེ་དབོན་ཆུང་ཡེ་ཤེས་པད་དཀར་ཟེར་མི་འདི་གིས་ཏེ་ཨ་ནི་རྡོར་ལེགས་འདི་སྦྱིན་སྲེག་རྐྱབ་སའི་གི་རྡོར་ལེགས་འདི་ཁོ་གིས་ཏེ་མ་ཐེག་པར་དེ་ལས་ཏེ་ཤིང་གུ་བཀལ་ག་དེ་སྦེ་ཕུལ་ག་དེ་སྦེ་འབད་རུང་མ་ཐེག་པར་ཚུར་བཀལ་མི་འདི་ལོག་དཔལ་འབྲུག་པ་རིན་པོ་ཆེ་གི་ཕྱག་ཡ་གཅིག་གིས་འཇམ་ཏོང་ཏོ་སྦེ་རྡོར་ལེགས་འདི་འཐུ་ད་པས་ཟེར་མས། དེ་ལས་ཨ་ནི་འཐུ་སྦེ་ཞལ་ལས་ཏེ་དགོད་བྲ་སྦེ་གསུངམ་མས་ཟེར་མས། ཝའི་ང་ཁོ་ར་ལོ་གསུམ་ཕྱོགས་གསུམ་ནང་ལུ་ཏེ་བཞེས་སྒོ་ཡང་གནམ་མེད་ས་མེད་མ་ཟ། བཅུད་ལེན་ལུ་བརྟེན་དཀའ་ཐུབ་འབད་ནི་འདི་གིས་ཨིན་ཁྱི་ཁོ་འདི་ཤོར་སོང་འོང་མནོ་མནོ་ཡི། ད་ལྟོ་འདི་ཁྱི་ཁོ་མ་ཤོར་ཡང་ཀྲིག་ཀྲི་སྦེ་ར་སྡོད་ནུག་ཟེར་གསུངས་སྦེ་སྦེ། ད་ཨ་ནི་འདི་ཚུ་ཡང་མ་པ་ཆ་མཉམ་ར་ཏེ་ཕྱི་དགོད་བྲ་སྦེ་གསུངས་མི་ནང་ཁོ་ན་ཏེ་གྲུབ་པ་ཐོབ་པའི་གི་ཏེ་རྟགས་མཚན་ད་ཨ་ནི་སྦེ་ཨིན་མས་སྨོ་ལགས། ད་ཨ་ནི་ལས་སྦེ་ཏེ་སྐུ་མཚམས་བཞུགས་སའི་གི་དུས་འདི་ཕུ་ལས་ཏེ་ད་ཕར་ཕྱི་ཁ་ལུ་ཏེ་ཧ་ཅང་ཐག་མ་རིངམ་ཅིག་གི་ས་ཁར་ལ་ལུ་ཅིག་གིས་འབད་བ་ཅིན་ད་རེས་ནངས་པ་ཡར་ཏེ་ད་ལྕགས་རི་གི་གུ་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་སྒྲུབ་སྡེ་བཏབ་བཞག་མི་གི་སྨོ། ད་ག་ཅི་ལོ། ལྕགས་རི་གི་ཡང་ཡིན་ཡོདཔ་སྨོ། ད་ཨ་ནཱ་ཨིན་ཟེར་སླབ་མས། ད་ག་དེ་སྦེ་ཨིན་ས་ཅི་རུང་དེ་ལས་ཏེ་ཨ་ནཱ་ལུ་ཏེ་སྤང་ནང་ལུ་བྱོན། དེ་ལས་ཏེ་ཨ་ནི་ཁ་ཐུག་ལུ་བྱོན་ཞིནམ་ཏེ་དེ་ལས་ཏེ་ང་བཅས་ར་སྐུ་མཚམས་གྲོལ་ཡི་གི་ཏེ་ད་མ་ཏེ་གཏང་རག་ཆོས་སྐྱོང་འདི་ཚུ་ལུ་ཏེ་བསང་མཆོད་རྒྱསཔ་འདི་ཚུ་གནང་། ད་ཨ་ནཱ་ལས་སྦེ་ལོག་ཚུར་ཏེ་སྐུ་མཚམས་འདི་ཚུ་ཡར་ཆ་མཉམ་གྲོལ་སྦེ་སྦེ་ཏེ་ལྕགས་རི་བདུད་འདུལ་ལས་སྦེ་དེ་ལས་ཕྱི་ཁར་ཐོན་བསང་མཆོད་འདི་ཚུ་གནང་སྦེ་ཏེ་ལོག་མར་གཙུག་ལག་ཁང་ཏེ་མར་བདུད་འདུལ་གྱི་ཕོ་བྲང་ནང་ལུ་མར་བྱོནམ་ད་ལུ་ཏེ་དགེ་འདུན་པ་འདི་ཚུ་གིས་ཏེ་བསུ་བ་གསོལ་མགྲོན་མཆོད་རྫས་བསམ་གྱིས་མི་ཁྱབ་པའི་གི་ཐོག་ལས་ད་ཨ་ནི་སྦེ་ཕེབས་བསུ་ཞུ། ཏེ་མར་གཙུག་ལག་ཁང་ནང་ཨ་ནི་སྦེ་ཞུ་བའི་ལོ་རྒྱུས་མས་པ་ལགས། ད་ཨ་ནི་སྦེ་མར་གཙུག་ལག་ཁང་ནང་ལུ་ཞུ་དགོཔ་ལས་ཏེ་ཞབས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཧེ་མ་ལས་སྐུ་གཟུགས་རིངམོ་སྐུ་ཤ་དཀརཔོ་སྤྱན་འདི་ཚུ་ཡང་ཕར་ག་ནི་བ་བཏོད་སྦེ་ཏེ་དབུ་སྐྲ་འདི་ཚུ་རལ་པའི་གི་ལྕང་ལོ་ལྷག་པར་དུ་ཞལ་གྱི་རྒྱཝ་འདི་ཚུ་ཞལ་རྒྱཝ་འདི་ཚུ་ཏེ་ཡར་ལས་མར་སྦེ་རིངམོ་སྦེ་ད་ཨ་ནཱ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཞལ་རྒྱཝ་རིངམོ་འདི་ད་ཨ་ནཱ་ལས་སྦེ་ཏེ་མ་གཏོགས་པ་བཞག་བཞགཔ་མས་པ། ཏེ་ཞལ་རྒྱཝ་འདི་ཚུ་ཐུགས་ཁར་འཁྱིལ། ཞལ་རྒྱན་ཐུགས་ཁར་འཁྱིལ་ངོ་མཚར་ཅན་ཟེར་ཡོདཔ་སྨོ། ད་ཨ་ནི་ཞལ་རྒྱཝ་མ་གཏོགས་པ་བཞག་དགོ་མི་འདི་ང་བཅས་ཀྱི་རྩ་བའི་བླམ་ཏེ་ཞིང་གཤེགས་ཀྱིས་འབད་བ་ཅིན་ད་ཨ་ནི་ཁོ་གི་རྗེས་འཇུག་འདི་ཚུ་ཏེ་ནོར་ལོངས་སྤྱོད་ཀྱིས་ཕོངས་པ་མེད་པའི་གི་རྟེན་འབྲེལ་ལུ་སྦེ་ཏེ་ད་ཆེ་བ་ལུ་གཟིགས་ཏེ་སྦེ་ཏེ་ཞལ་རྒྱན་འདི་ཚུ་ཏེ་རིངམོ་སྦེ་བཞག་མི་འདི་ཨ་ནི་ཨིན་ཟེར་ད་ཨ་ནི་སྦེ་གསུང་ནི་ཡོད་ལགས། ད་ཨ་ནི་འདི་ཚུ་བླ་མ་བརྒྱུད་པའི་གི་ཏེ་ཞལ་རྒྱན་ཨིན་ཟེར་ཞུ་དོ། ཏེ་ཞལ་རྒྱན་འདི་ཚུ་མར་ཐུགས་ཁ་ལུ་ཏེ་གཡས་སུ་འཁྱིལ། ད་ཨ་ནི་སྦེ་འབད་དེ་ལས་ཏེ་ད་སྐུ་གཟུགས་ལུ་ཏེ་ན་བཟའ་ཆོས་གོས་རྣམ་གསུམ་འདི་ཚུ་བཞེས། ཏེ་ད་ལས་ཐུགས་ཁ་ལུ་ཆོས་འཆད་ཀྱི་ཕྱག་རྒྱ་དང་བཅས་པའི་ཏེ་ག་ར་ཏེ་ཞལ་མཇལ་བ་ཙམ་ཅིག་གིས་ཏེ་ད་ངན་སོང་དང་ངན་འགྲོ་གི་སྐྱེ་སྒོ་ཆོད་ཚུགས་པའི་ཏེ་སྐུ་ཡི་དཀྱིལ་འཁོར་གཞན་དང་མ་འདྲ་བ་ད་ཨ་ནཱ་ལུ་ཡོད་མི་གི་ཏེ་དང་པ་ར་བླ་སློབ་ཡོན་བདག་དད་པ་ཅན་འདི་ཚུ་གིས་ཏེ་མཚམས་གྲོལ་བའི་གི་དགའ་སྟོན་ལུ་ད་ཨ་ནི་སྦེ་མཇལ། ཏེ་དེ་ལས་ཚུར་གཙུག་ལག་ཁང་གི་ནང་འཁོད་ནང་ལུ་ཏེ་རྟེན་གསུམ་གྱི་སྤྱན་སྔར་ལུ་ཏེ་ད་མཆོད་པའི་གི་སྤྲིན་དཔག་ཏུ་མེད་པ་ཕུལ་བའི་གི་ཏེ་ཡར་ཏེ་ད་བཞུགས་གདན་སེང་གེ་ཁྲི་བཏེགས་པའི་གི་ཏེ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐུ་དྲང་པོ་བསྲང་སྟེ་གི་སྦེ་སྐུ་ལྟ་ཡི་ཆོག་མི་ཤེས་པ་ད་ཨ་ནི་སྦེ་བཞུགས། ད་ཨ་ནཱ་ལུ་དེ་ལས་ཏེ་དད་པ་ཅན་སྦྱིན་བདག་འདི་ཚུ་ག་ར་རང་རང་སོ་སོ་གི་ཕྱག་དབང་བཅར་འབུལ་བ་ཕུལ་ཏེ་འདི་ཚུ་ཏེ་མ་བཏུབ་བཏུབ་སྦེ་ཕུལ། ད་ཨ་ནི་སྦེ་འབད་ཡི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་ཏེ་དེ་ནང་ལུ་ཏེ་ད་ལྟ་བུ་ན་བུ་ད་ང་བཅས་ཀྱི་ད་སྐྱབས་མགོན་རིན་པོ་ཆེ་ད་རེས་ནངས་པ་ཐུགས་དམ་ལས་གྲོལ་ཏེ་མཇལ་ཁ་འདུག་ལོ་ཟེར། ཏེ་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་པའི་གི་ཆོས་ཀྱི་འཛིན་མི་ཏེ་དེ་བཟུམ་སྦེ་དད་ཅན་གྱི་སྦྱིན་བདག་འདི་ཚུ་ཉི་མ་རེ་རེ་བཞིན་དུ་ཡར་ལྕགས་རི་ཏེ་ད་རྩ་སུ་མི་སུ་སྦེ་ཏེ་སྐུ་གསུང་ཐུགས་རྟེན་གྱི་མཎྜལ་ཕུལ་མི་ཞབས་ཏོག་ཕུལ་མི་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ལེན་མི་ད་ཨ་ནི་སྦེ་བྱུང་སྟེ་གི་ཏེ་སྐལ་བ་བཟང་པོའི་གི་ཉིནམ་ཤར་ནི་གི་གུ་ཏེ་ལྕགས་རི་བདུད་འདུལ་ཕོ་བྲང་ལས་ཏེ་ཨ་ནི་སྦེ་བཙུགས་པའི་གི་ལོ་རྒྱུས་འདི་ཚུ་ཏེ་ཨ་ནི་སྦེ་ཨིན་མས་ཟེར། ཏེ་ད་རེས་ཀྱི་སྐབས་སུ་བབ་པ་ཨ་ནེམ་ཅིག་སྦེ་བཞག་དགོ་ནི་མེན་ན་སྨོ་ལགས།